གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ཡ་ད་ད་རེས་ང་བཅས་ར་གི་ལོ་གཅིག་གི་ནང་ལུ་དུས་ཆེན་བཞི་ཟེར་ཏེ་བརྩི་སྲོལ་ཡོད་དོ་བཟུམ་སྦེ་ད་རེས་འདི་འབྲུག་ཚེས་4་འདི་ད་ཆོས་འཁོར་བསྐོར་བའི་དུས་ཆེན་འདི་ཨིན་པས། ད་ཨ་ནི་སྐབས་ལུ་ང་བཅས་ར་བླམ་ཆོསཔ་ཚུ་མེན་ཏེ་མཁྱེན་མི་ཚུ་གི་དོན་ལུ་མེན། གཙོ་བོ་འདི་ར་ཏེ་ང་བཅས་འཇིག་རྟེན་པ་འདི་ཚུ་ལ་ལུ་ཅིག་གིས་ཏེ་མ་མཁྱེན་མི་ལེ་ཤ་ཅིག་ཡོད། ད་འདི་ཚུ་གི་དོན་ལུ་ཏེ་ང་གིས་ད་རེས་ཀྱི་དུས་ཆེན་དང་ཏེ་བདེན་པ་བཞི་གི་རྣམ་གཞག་ཟེར་རུང་འདྲ་ཆུང་ཀུ་ཅིག་མདོར་བསྡུས་ཅིག་ཞུ་གེ་ཟེར་ཞུ་ནི་ཨིན། ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་དུས་ཆེན་བཞི་ཟེར་མི་འདི་དང་པ་ར་ད་ཟླ་བ་དང་པ་འབད་བ་ཅིན་ཟླ་བ་དང་པའི་གི་ཚེས་1་ལས་འགོ་བཙུགས་ཏེ་ཚེས་15་ཚུན་ཚོད་ཏེ་མུ་སྟེགས་ཀྱི་བསྟན་པ་སྡེ་དྲུག་འདི་བཏུལ་བའི་གི་ཏེ་ཉིནམ་ཨིན་པས། ད་ཨ་ནི་གི་སྐབས་ལུ་ང་བཅས་ར་ཆ་ཁྱབ་དགེ་བ་འདི་སྒྲུབ་པ་ཅིན་ཏེ་ད་རང་གིས་ཏེ་ཕན་ཡོན་རྒྱ་ཆེན་པོ་ཐོབ། ཏེ་ག་དེམ་ཅིག་ཡང་ཏེ་ང་བཅས་ར་གཞན་དང་གཞན་གྱིས་ཏེ་གསུངམ་མས། ཏེ་འདི་ཚུ་ལྟར་དུ་ཨིན། ད་ཨ་ནི་སྦེ་ད་ཟླཝ་བཞི་པ་འབད་བ་ཅིན་ཏེ་སངས་རྒྱས་ཀྱི་དུས་ཆེན་ལྔ་འཛོམས་ཨིན། དུས་ཆེན་ལྔ་འཛོམས་ཟེར་གཞན་དང་གཞན་གྱི་ལུགས་ལས་དུས་ཆེན་གསུམ་འཛོམས་ཟེར་མི་ཡང་ཐོན་ནི་འདུག། དུས་ཆེན་བཞི་འཛོམས་ཟེར་མི་ཡང་ཐོན་ནི་འདུག། དུས་ཆེན་ལྔ་འཛོམས་ཟེར་ཡང་ཐོན། ལ་ལུ་ཅིག་གིས་དུས་ཆེན་དྲུག་འཛོམས་ཟེར་ཏེ་དེ་སྦེ་སླབ་ཨིན་ཟེར་གྱི་ལོ་རྒྱུས་ཅིག་ཡང་འདུག། ད་དེ་ང་བཅས་ར་གི་འབྲུག་པའི་གི་བསྟན་རྩིས་ལྟར་དུ་འབད་བ་ཅིན་དུས་ཆེན་འབྲུག་པའི་གི་རྩིས་གཞུང་ལྟར་དུ་འབད་བ་ཅིན་ཏེ་དུས་ཆེན་ཏེ་ལྔ་འཛོམས་ཟེར་ཏེ་སླབ་ཨིན། ད་ཨ་ནི་དུས་ཆེན་ལྔ་འཛོམས་འདི་ས་ག་ཟླ་བ་གི་སྐབས་ལུ་ཨིན་པས། ད་རེས་ཆུ་སྟོད་ཀྱི་ཟླ་བ་ཟེར་ཟླ་བ་དྲུག་པ་འདི་ཏེ་ཆོས་འཁོར་བསྐོར་བའི་གི་དུས་ཆེན་ཨིན་པས། སངས་རྒྱས་བཅོམ་ལྡན་འདས་ཀྱིས་ཏེ་འཇིག་རྟེན་གྱི་ཁམས་ནང་ལུ་ཧེ་མ་ལྷ་གིས་མ་གསུངས། དྲང་སྲོང་གིས་མ་གསུངས། བྲམ་ཟེ་གིས་མ་གསུངས། འཇིག་རྟེན་ན་ཆེ་བར་གྲགས་པ་ག་གིས་ཡང་མ་གསུངས་མི་གི་ཏེ་ང་བཅས་ར་ཆོས་ཅིག་ཏེ་ད་རེས་ཀྱི་ཉིནམ་ལུ་སངས་རྒྱས་བཅོམ་ལྡན་འདས་ཀྱིས་རྡོ་རྗེ་གདན་ལུ་མངོན་པར་རྫོགས་པར་སངས་རྒྱས། སངས་རྒྱས་ཚརཝ་ད་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་བདག་གིས་རྙེད། སུ་ལ་བསྟན་ཀྱང་གོ་བར་མི་ནུས་པས། མི་སྨྲ་ནགས་འདབ་ཉིད་དུ་གནས་པར་བྱ་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་པས། ཏེ་ཨ་ནི་སྦེ་འབདཝ་ད་ང་གིས་ཟབ་པ་ཞི་བ་འདུས་མ་བྱས་པའི་ཆོས་འདི་ང་གིས་མཁྱེན་ཚར་ཡི་ཟེར། མཁྱེན་ཚར་ཏེ་ར་འབད་རུང་ང་གིས་ག་ལུ་ཡང་བཤད་ས་ཅི་རུང་ག་གིས་ཡང་མི་གོ་ནི་མས་ཟེར། དེ་བ་ཏེ་ང་ག་ལུ་ཡང་མ་བཤད་པར་སྦེ་ཏེ་ང་ཏེ་ནགས་ཚལ་ནང་ལུ་ཕར་དེ་སྦེ་ར་བཞུགས་ད་ནི་ཟེར་དེ་སྦེ་གསུངས་འདུག་པ། ད་ཨ་ནི་སྦེ་འབདཝ་ད་ང་བཅས་ར་གི་སངས་རྒྱས་ཀྱིས་ད་ཨ་ནི་ད་དང་པ་ཐེག་པ་ཆེན་པོའི་གི་ཆོས་འདྲཝ་ཏེ་དེ་བཟུམ་སྦེ་ང་བཅས་ར་གསང་སྔགས་ཀྱི་ཆོས་འདྲཝ་དེ་བཟུམ་སྦེ་གི་ང་བཅས་སྟོང་པ་ཉིད་ཀྱི་ཆོས་འདྲཝ་ཏེ་དང་པ་ར་གསུངས་ད་པ་ཅིན་ཏེ་གདུལ་བྱ་འདི་ཚུ་གིས་ཧ་མ་གོ་སྟེ་སྦེ་ཏེ་ཕན་མི་ཐོགས་ནི་མས་པ། སངས་རྒྱས་ཀྱི་ཆོས་ཀྱི་འཁོར་ལོ་རིམ་པ། སངས་རྒྱས་ཀྱི་གདུལ་བྱའི་གི་ཁམས་དབང་པོ་བསམ་པའི་བྱེ་བྲག་དང་བསྟུན་ཏེ་སྦེ་ཆོས་ཀྱི་ཕུང་པོ་84000་ཆ་མཉམ་ར་ཏེ་སངས་རྒྱས་ཀྱི་གདུལ་བྱའི་ཁམས་དང་བསྟུན་ཏེ་གསུངས་གསུངསམ་ཨིན། ད་ཨ་ནི་འབདཝ་ད་དང་པ་འདི་ད་རེས་བདེན་པ་བཞི་གི་ཆོས་ཀྱི་འཁོར་ལོ་ཏེ་སངས་རྒྱས་སངས་རྒྱས་པའི་གི་དུས་ཆེན་འདི་ས་ག་ཟླ་བའི་གི་ཚེས་15་ལུ་ཨིན་པས། ཚེས་15་ལུ་སངས་རྒྱས་ཏེ་སྦེ་དྲུག་པའི་གི་ཚེས་4་ཚུན་ཚོད་ལུ་བདུན་ཕྲག་བདུན་ཏིག་ཏིག་ཞག་49་ཏེ་ཏིག་ཏིག་འགྱོཝ་ཨིན། ཏེ་ཨ་ནི་སྦེ་འབདཝ་ད་ཏེ་ཨ་ནི་གི་ཏེ་བདུན་ཕྲག་བདུན་ཏེ་སངས་རྒྱས་ཀྱིས་ཆོས་མ་གསུངས་པར་བཞུགས་ཏེ་སྦེ་ད་རེས་ང་བཅས་ར་ཏེ་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཟེར་ཏེ་ཝཱ་ར་ཎ་སི་ཟེར་སླབ་མི་ཨ་ནི་ཁ་ལུ་སངས་རྒྱས་ཀྱིས་བདེན་པ་བཞི་གི་ཆོས་ཀྱི་འཁོར་ལོ་གསུངས་གསུངསམ་ཨིན། ད་ཨ་ནི་བདེན་པ་བཞི་གི་སྒྲོམ་བཟུམ་ཅིག་སངས་རྒྱས་ཀྱིས་གསུངས་བཞག་སྟེ་འབདཝ་ད་ཏེ་ང་བཅས་ར་གིས་ཨ་ནི་ནང་ལུ་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ། ད་མཁས་པ་འདི་ག་གིས་གསུངས་ས་ཅི་རུང་བདེན་པ་བཞི་གི་ཉམས་ལེན་མ་འབད་བ་ཅིན་བདེན་པ་བཞི་གི་རྣམ་གཞག་མ་ཤེས་པ་ཅིན་ང་བཅས་ར་ཆོས་ག་ཅི་ར་ཏེ་ཞུ་སྟེ་འབད་རུང་ཆོས་ག་ཅི་ར་སྒྲུབ་སྟེ་འབད་རུང་དེ་ཏེ་ཉམས་ལེན་ཕར་ལེགས་ཤོམ་སྦེ་མི་འགྱོ་ཟེར་ཏེ་གསུངས་པས། ཏེ་བདེན་བཞི་གི་སྐོར་ལས་འདི་ལེགས་ཤོམ་སྦེ་ཧ་གོ་དགོ་ཟེར། ད་ ཏེ་བདེན་པ་བཞི་ཟེརཝ་ད་ང་བཅས་ར་གི་འཇིག་རྟེན་པ་འདི་ཚུ་གིས་ལ་ལུ་ཅིག་ལུ་བདེན་པ་བཞི་ཟེརཝ་ད་གོ་བ་ཁ་དྲག་ཅིག་དེ་ཉན་མ་དགོཔ་བཟུམ་ཅིག་ཅིག་ང་བཅས་ར་ཉམས་སུ་ལེན་རུང་བཏུབ་མ་ལེན་རུང་བཏུབ་དོ་བཟུམ་ཅིག་སྦེ་མནོ་བསམ་བཏངམ་མས་པ། དེ་སྦེ་མེན་པས། ད་ང་བཅས་བདེན་པ་བཞི་གི་ཉམས་ལེན་འདི་ཨིན་ཅི་མིན་ཅི་དང་པ་ར་སངས་རྒྱས་ཀྱིས་ཨ་ནི་གསུངས་ཏེ་སྦེ་ཏེ་བཞག་ནུག། ཏེ་ང་བཅས་ར་ཏེ་མ་སངས་རྒྱས་ཀྱི་ཆོས་འདི་ཏེ་སྤྱིར་བཏང་གི་ཏེ་ཧི་ན་ཡ་ན་ཟེར་སླབ་མས། ད་མ་ཐེག་པ་འོག་མའི་གི་ཆོས་ཨིན་པས། ད་ཐེག་པ་འོག་མའི་གི་ཆོས་ནང་ལུ་འབད་རུང་བདེན་པ་བཞི་གི་རྣམ་གཞག་ཡོད། ཏེ་དེ་བཟུམ་སྦེ་ཐེག་པ་ཆེན་པོ་ལུ་མནོ་བསམ་བཏང་ས་ཅི་རུང་བདེན་པ་བཞི་ལུ་རྣམ་གཞག་ཡོད། དེ་བཟུམ་སྦེ་ང་བཅས་ར་གསང་སྔགས་ཀྱི་ཆོས་ལུ་འབད་རུང་བདེན་པ་བཞི་གི་རྣམ་གཞག་ཡོད། ཆོས་ཀྱི་ཨ་ནི་གི་ང་བཅས་ར་ཆོས་ཉམས་སུ་ལེན་པ་ལུ་བདེན་པ་བཞི་གི་རྣམ་གཞག་ལེགས་ཤོམ་སྦེ་ཧ་གོ་སྟེ་སྦེ་ཏེ་ཉམས་སུ་ལེན་འགྱོ་ཅི་འབད་བ་ཅིན་ཏེ་ང་བཅས་ཀྱི་ཆོས་འདི་ཕར་ཏེ་ངོ་མ་སྦེ་ཏེ་སྒྲུབ་ཚུགས་ནི་དང་ཆོས་འདི་ལུ་ཏེ་ལེགས་ཤོམ་སྦེ་ཏེ་རང་གིས་སྒྲུབ་པ་ལུ་ཏེ་གྲུབ་འབྲས་ལེགས་ཤོམ་སྦེ་འབྱུང་ནི་མས་ཟེར་ཞུ་ནི་ཨིན། ད་ཨ་ནི་སྦེ་འབདཝ་ད་ད་རེས་སངས་རྒྱས་བཅོམ་ལྡན་འདས་ཀྱིས་ཏེ་ཆུ་སྟོད་ཟླ་བའི་གི་ཚེས་4ལུ་ཏེ་གནས་ག་ཏེ་གསུངས་གསུངསམ་སྨོ་ཟེར་བ་ཅིན་གནས་ཝཱ་ར་ཎ་སི་ཟེར་ང་བཅས་ར་སྤྱིར་བཏང་གི་ཏེ་ཝཱ་ར་ཎ་སི་ཟེར་ཏེ་ད་ཞུཝ་མས། ཝཱ་ར་ཎ་སི་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཟེར་ཨ་ནི་ཁ་ལུ་ཏེ་སངས་རྒྱས་ཀྱི་ཆོས་ཨ་ནི་ཁ་ལུ་གསུངས་གསུངསམ་མས། ཏེ་འཁོར་ག་ལུ་གསུངས་གསུངསམ་སྨོ་ཟེར་བ་ཅིན་འཁོར་ལྔ་སྡེ་བཟང་པོ་ཟེར་ཏེ་ང་བཅས་ར་འཁོར་ལྔ་སྡེ་ཀུན་ཤེས་ཀཽཎྜི་ནྱ་ལོ་མིང་པོ་ལོ་རྟ་ཐུལ་ལོ་མིང་ཆེན་ལོ་ཟེར་ཏེ་ཨ་ནི་ཁོང་ལྔ་ཡོད་པས། ཁོང་ལྔ་ལུ་གསུངས་གསུངསམ་མས། ཁོང་ལྔ་རྐྱངམ་ཅིག་ཨིན་ན་ཟེར་བ་ཅིན་ཁོང་ལྔ་གིས་གཙོས་པའི་གི་ལྷ་བརྒྱད་ཁྲི་དང་བཅས་པ་ཟེར་གསུངས་འདུག། ཏེ་ལྷ་བརྒྱད་ཁྲི་ཟེར་བ་ཅིན་ད་ཁྲི་བརྒྱད་དེ་ཅིག་ཧ་ལམ་སྟོང་ཕྲག་80་དེ་ཅིག་ཡོད་དོ་ཡོདཔ་ཡོདཔ་མས། ད་ཨ་ནི་ལུ་སངས་རྒྱས་ཀྱིས་གསུང་ནི་གི་ཆོས་འདི་ག་ཅི་གསུངས་གསུངསམ་སྨོ་ཟེར་བ་ཅིན་བདེན་པ་བཞི་གི་ཆོས་ཀྱི་འཁོར་ལོ་ཟེར། ད་ཨ་ནི་བདེན་པ་བཞི་འདི་གསུངས་གསུངསམ་ཨིན་ཟེར་ཞུ་ནི་ཨིན། ད་བདེན་པ་བཞི་གི་ནང་ལས་སངས་རྒྱས་ཀྱིས་ད་རིམ་པ་འདི་ལེ་ཤ་ཅིག་ད་ང་བཅས་ར་སྤྱིར་བཏང་གི་ད་སངས་རྒྱས་ཀྱིས་ག་གསུངས་མི་འདི་ང་བཅས་ར་ཆ་ཁྱབ་ཀྱིས་ཧ་གོ་ཚུགས་ནི་ལཱ་ཁག་ཨིན་ཏེ། ད་དེ་ང་བཅས་ར་གི་ནང་ང་ར་གི་ད་ལྟོ་སེམས་ཁ་ལུ་ཏེ་ག་ཡོད་མི་འདི་ཁྱོད་ལུ་ཞུ་བ་ཅིན་སངས་རྒྱས་ཀྱིས་དང་པ་ར་བདེན་པ་བཞི་འདི་སྡུག་བསྔལ་འདི་ནི་སྡུག་བསྔལ་འཕགས་པའི་བདེན་པའོ། འདི་ནི་ཀུན་འབྱུང་འཕགས་པའི་བདེན་པའོ། འདི་ནི་འགོག་པ་འཕགས་པའི་བདེན་པའོ། འདི་ནི་ལམ་འཕགས་པའི་བདེན་པའོ་ཟེར་སངས་རྒྱས་ཀྱིས་བདེན་པ་བཞི་འདི་ཨ་ནི་སྦེ་གསུངས་འདུག་ཟེར་ཞུ་ནི་ཨིན། ཏེ་དང་པ་ར་སྡུག་བསྔལ་བདེན་པ་ཨིན་པས། སྡུག་བསྔལ་འཕགས་པའི་བདེན་པ་ཟེར། གཉིས་པ་འདི་ཀུན་འབྱུང་འཕགས་པའི་བདེན་པ་ཟེར་ཏེ་ཀུན་འབྱུང་བདེན་པ་འདི་ཨིན་པས། གསུམ་པ་འདི་འགོག་པ་འཕགས་པའི་བདེན་པ་ཟེར་ཏེ་གསུམ་པ་འདི་འགོག་བདེན་འདི་ཨིན་པས། བཞི་པ་འདི་བཞི་པ་ནི་ཏེ་ལམ་འཕགས་པའི་བདེན་པ་ཨིན་པས། ལམ་འཕགས་པའི་བདེན་པ་ཟེར། ཨ་ནི་བཞི་འདི་ད་ཨ་ནི་གཉིས་གཉིས་ལུ་སྦེ་བགོ་བ་ཅིན་སྡུག་བསྔལ་བདེན་པ་འདི་འཁོར་བའི་གི་རྒྱུ་འབྲས་བུ། ཀུན་འབྱུང་བདེན་པ་འདི་འཁོར་བའི་གི་རྒྱུ་ཨིན། ང་བཅས་འཁོར་བ་ནང་ལུ་སྐྱེ་དགོ་མི་གི་དོན་དག་ག་ཅི་སྨོ་ཟེར་བ་ཅིན་འཁོར་བ་ནང་ལུ་ཀུན་འབྱུང་བདེན་པ་ཡོད་ནི་འདི་གིས་འབྲས་བུ་སྡུག་བསྔལ་གྱི་བདེན་པ་འབྱུང་ནི་འདི་གིས་ཨ་ནི་འཁོར་བའི་གི་ནང་ལུ་འཁོར་བའི་གི་མདུད་པ་ཟེར་རུང་འཁོར་བའི་གི་ཆོས་ཟེར་རུང་ད་ཨ་ནི་འཁོར་བའི་གི་ཆོས་འདི་སྡུག་བསྔལ་བདེན་པ་དང་ཀུན་འབྱུང་བདེན་པ་རྣམ་པ་གཉིས་པོ་འདི་ཨིན། ད་ཨ་ནི་གཉིས་འདི་གཉིས་ཆ་ར་ང་བཅས་ར་དང་པ་སྡུག་བསྔལ་ཤེས་དགོ། དེ་ལས་ཀུན་འབྱུང་སྤང་དགོ་པས། ཏེ་ཡང་སྡུག་བསྔལ་མ་ཤེས་པ་ཅིན་ཀུན་འབྱུང་སྤང་མི་ཚུགས། ཏེ་ཀུན་འབྱུང་མ་སྤང་པ་ཅིན་སྡུག་བསྔལ་དང་བྲལ་མི་ཚུགས། ད་ཨ་ནི་སྡུག་བསྔལ་ཤེས་པར་བྱ་ཟེར་ཏེ་ཀུན་འབྱུང་སྤང་བར་བྱ་ཟེར་ཏེ་འདི་གསུངས་མི་འདི་ཨ་ནི་ཨིན་པས། དེ་ལས་འགོག་པའི་བདེན་པ་དང་ལམ་གྱི་བདེན་པ་གཉིས་པོ་འདི་མྱང་འདས་ཀྱི་ཆོས་ཨིན་པས། ཏེ་མྱ་ངན་ལས་འདས་པ་ཟེར་རུང་འདྲ། བྱང་ཆུབ་ཀྱི་གོ་འཕང་ཟེར་རུང་འདྲ། སངས་རྒྱས་ཀྱི་གོ་འཕང་ཟེར་རུང་འདྲ། ད་ཞི་བ་མྱང་འདས་ཕྱོགས་གཅིག་པ་ཨིན་རུང་འདྲ། ཏེ་མི་གནས་པའི་མྱ་ངན་ལས་འདས་པའི་གོ་འཕང་ཐོབ་དགོ་རུང་འདྲ། དེ་ཨིན་ཅི་མིན་ཅི་འགོག་པའི་བདེན་པ་འདི་ཨིན་པས། དེ་འགོག་པའི་བདེན་པ་དེ་ཐོབ་དགོ་པ་ཅིན་འཁོར་བའི་སྡུག་བསྔལ་དང་བྲལ། འཁོར་བའི་སྡུག་བསྔལ་གྱི་རྒྱུ་སྤང་། འགོག་པ་འདི་ཐོབ་དགོ་པ་ཅིན་ད་ཨ་ནི་ལམ་གྱི་བདེན་པ་འདི་བསྟེན་དགོ་ནི་འདི་གིས་དེ་ལས་ལམ་གྱི་བདེན་པ་ཨ་ནི་འགོག་པའི་བདེན་པ་འདི་འབྲས་བུ། ལམ་གྱི་བདེན་པ་འདི་རྒྱུ་ཨིན་ཟེར་ཞུ་ནི། ད་ཨ་ནི་ལུ་འཕགས་པའི་བདེན་པ་ཟེར་ཏེ་སྤྱིར་བཏང་གི་ཨ་ནི་སྦེ་འཕགས་པའི་བདེན་པ་ཟེར་ཏེ་ཞུཝ་ཨིན་པས། འཕགས་པའི་བདེན་པ་ཟེར་སླབ་དགོ་མི་གི་དོན་དག་ག་ཅི་སྨོ་ཟེར་བ་ཅིན་ད་དཔེར་ན་ང་བཅས་སོ་སོ་སྐྱེ་བོ་འདི་གིས་ག་དེ་སྦེ་འཛིནམ་སྨོ་ཟེར་བ་ཅིན་སྡུག་བསྔལ་ལུ་སྡུག་བསྔལ་ཨིནམ་ཧ་མ་གོ། སྡུག་བསྔལ་ལུ་བདེ་བ་སྦེ་འཛིན། ཏེ་སྡུག་བསྔལ་གྱི་རྒྱུ་འདི་བདེ་བའི་གི་རྒྱུ་སྦེ་མནོ་བསམ་བཏང་། སྡུག་བསྔལ་གྱི་རྒྱུ་ཏེ་སྤང་མ་ཤེས། ད་ཨ་ནི་སྦེ་ལམ་འདི་ཡང་ལམ་ལུ་ལམ་ཕྱིན་ཅི་ལོག་སྦེ་འཛིན། ད་ཨ་ནི་སངས་རྒྱས་ཀྱི་གོ་འཕང་ཟེར་མི་འདི་ཡང་ཏེ་བྱང་ཆུབ་ཀྱི་གོ་འཕང་ཟེར་རུང་ཏེ་ད་མྱ་ངན་ལས་འདས་པའི་གོ་འཕང་ཐོབ་དགོ་ཐོབ་མི་འདི་ཡང་ང་བཅས་ར་ཆ་ཁྱབ་ཀྱིས་ཕྱི་འགྱུར་སྦེ་འཛིན་ལོག་པ་སྦེ་འཛིན་ཏེ་སྦེ་ཡར་སོངམ་ད་ད་ཨ་ནི་ཏེ་མ་སོ་སོ་སྐྱེ་བོ་གི་བདེན་པ་མེན་པ། སེམས་ཅན་གྱི་བདེན་པ་མེན་པ། ཏེ་འཕགས་པའི་བདེན་པ་ཟེར་བཞག་མི་འདི་འཕགས་པ་གིས་སྡུག་བསྔལ་ལུ་སྡུག་བསྔལ་ཨིན་པ་གཟིགས། ཀུན་འབྱུང་ལུ་ཀུན་སྡུག་བསྔལ་གྱི་རྒྱུ་ཨིན་པ་གཟིགས། འགོག་པ་འདི་ཐོབ་བྱ་ཏེ་མཐར་ཐུག་པ་ཨིན་པ་གཟིགས། ཏེ་ལམ་འདི་དེའི་རྒྱུ་ལུ་བརྟེན་ཏེ་སྦེ་ལམ་འདི་བསྒྲུབ་བྱ་ཨིན་པ་གཟིགས་ཏེ་སྦེ་འཕགས་པ་འདི་ཚུ་གིས་འཕགས་པ་གིས་རིམ་པ་བཞིན་དུ་མ་འཛོལ་བར་གོང་མ་ནོར་འདི་གིས་ཁོ་ར་གི་གནས་ཚུལ་ག་དེ་སྦེ་ཨིན་ན་རིམ་པ་ག་དེ་སྦེ་ཨིན་ན་འདི་སྒྲུབ་ཐངས་ག་དེ་སྦེ་ཨིན་ན་འདི་ཚུ་ག་ར་འཕགས་པ་གིས་གཟིགས་དོ། ད་ཨ་ནི་སྦེ་འབད་ནི་འདི་འཕགས་པའི་བདེན་པ་ཟེར་སླབ་དགོ་མི་འདི་ཨ་ནི་སྦེ་ཨིན་ཟེར་ཏེ་གསུངམ་མས། ཨ་ནི་སྦེ་འབད་ནི་འདི་གིས་ཏེ་འདི་ནང་ལས་ད་དང་པ་སྡུག་བསྔལ་གྱི་བདེན་པ་འདི་ཏེ་ང་བཅས་ཤེས་བྱ་ཨིན་ཟེར། སྡུག་བསྔལ་བདེན་པ་འདི་ཤེས་བྱ་ཨིན། དགེ་སློང་དག་སྡུག་བསྔལ་ཤེས་པར་བྱ་ཟེར་སངས་རྒྱས་ཀྱིས་ཏེ་ཨ་ནི་སྦེ་གསུངས་འདུག་པ། སྡུག་བསྔལ་ཤེས་དགོ་ཟེར་ཏེ། སྡུག་བསྔལ་འདི་དཔེ་ག་ཅི་དང་འདྲ་ཟེར་བ་ཅིན་སྡུག་བསྔལ་འདི་ན་ཚ་དང་འདྲ། ཏེ་ད་རེས་ནངས་པ་འབད་བ་ཅིན་ང་བཅས་ར་ཆ་ཁྱབ་གོ་གོ་བདེ་ཏོག་ཏོ་ཨིན་པས། ཏེ་ད་རེས་ནངས་པ་གི་དུས་ལུ་དཔེ་འབད་བ་ཅིན་ཀོ་བིཌ་19ཟེར་ཏེ་ཀོ་བིཌ་19ཟེར་མི་འདི་སྡུག་བསྔལ་བདེན་པ་ཨིན་མས་པ། ཨ་ནི་སྡུག་བསྔལ་བདེན་པ་འདི་ཨ་ནི་བཟུམ་ཅིག་ཨིན་མས་པ། དཔེ་འབད་བ་ཅིན་ཀོ་བིཌ་19ཟེར་མི་འདི་གི་ན་ཚ་འདི་ཧ་མ་གོ་བ་ཅིན་འདི་གི་ནད་འབུབ་བའི་རཱསི་ཟེར་མི་འདི་ནད་འབུབ་འདི་ཧ་མི་གོ་དེ་ཅི་ལོ་ཏེ་སྤང་ནི་ཨིནམ་མི་ཤེས་པ་ཏེ། ཨ་ནི་བཟུམ་སྦེ་དང་པོ་ཨ་ནི་ན་ཚ་ཨ་ནི་སྦེ་ན་མི་འདི་ན་ཚ་ཨ་ནི་སྦེ་ང་བཅས་ར་ཆ་ཁྱབ་ལུ་སྡུག་བསྔལ་མྱོང་མི་འདི་ན་ཚ་ཨ་ནི་ཨིན་པས་ཟེར་འདི་ངོས་འཛིན་འབད་དགོ་པས་པ། ན་ཚ་འདི་དང་པོ་ན་ཚ་ཨིན་པ་ཤེས་དགོ་པས་པ། ཏེ་ཨ་ནི་ན་ཚ་ཨིན་པ་ཤེས་དོ་བཟུམ་སྦེ་ང་བཅས་འཁོར་བའི་གི་སྡུག་བསྔལ་འདི་ཡང་སྡུག་བསྔལ་ཨིན་པ་ཤེས་དགོ་པས་པ། སྡུག་བསྔལ་ལུ་བདེ་བ་སྦེ་འཛིན་ཏེ་འགྱོ་ཡི། ཏེ་སོ་སོ་སྐྱེ་བོ་གིས། ཏེ་ཨ་ནི་སྤྱིར་བཏང་གི་སྡུག་བསྔལ་ཟེར་མི་འདི་ད་ལེ་ཤ་ཅིག་རྣམ་གྲངས་ལེ་ཤ་ཅིག་ཡོད་དེ། ཏེ་ང་བཅས་ར་གི་སྡུག་བསྔལ་ཟེར་མི་འདི་སོ་སོ་སྐྱེ་བོ་གི་སྡུག་བསྔལ་ཟེར་མི་འདི་སེམས་མ་བདེ་ལུས་མ་བདེ་ལུས་སེམས་གཉིས་ཀ་མ་བདེ་ལུས་སེམས་གཉིས་ཀ་འཁྲུགས་ཏེ་འོང་མི་འདི་ལུ་ཏེ་སྡུག་བསྔལ་ཟེར་སླབ་པས། ད་དེ་ཙམ་ཅིག་ག་ད་ནི་ཚོར་བ་སྡུག་བསྔལ་གྱིས་སྐྱེ་མི་འདི་ལུ་སྡུག་བསྔལ་ཟེར་སོ་སོ་སྐྱེ་བོ་གིས་ཨ་ནི་རྐྱངམ་ཅིག་འཛིནམ་ཨིན། ཚོར་བ་བདེ་བ་སྐྱེ་མི་འདི་ཡང་སྡུག་བསྔལ་ཨིན། ཚོར་བ་བཏང་སྙོམས་སྦེ་ཡོད་མི་འདི་ཡང་སྡུག་བསྔལ་ཨིན། དཔེ་ག་ཅི་བཟུམ་ཅིག་ཟེར་བ་ཅིན་དཔེར་ན་ང་བཅས་ར་སྡུག་བསྔལ་གྱི་སྡུག་བསྔལ་ཟེར་མི་འདི་སྤྱིར་བཏང་གི་ང་བཅས་ར་གི་ཏེ་སྡུག་བསྔལ་གྱི་གཅིག་གཉིས་གསུམ་ཏེ་སྡུག་བསྔལ་གཉིས་བརྩེགས་གསུམ་བརྩེགས་སྦེ་འོང་མི་འདི་ལུ་སྡུག་བསྔལ་གྱི་སྡུག་བསྔལ་ཟེར་ཏེ་བཤད་ཐངས་འདི་དེ་སྦེ་བཤད་པས། གཙོ་བོ་ཚོར་བ་འདི་སྡུག་བསྔལ་འོང་སྟེ་སྦེ་དཔེར་ན་ང་བཟུམ་ཅིག་སྦེ་ན་ང་བཟུམ་ཅིག་གིས་ད་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་གཉིད་སུབ་སྦེ་ཐོན་ཏེ་འོང་མི་འདི་མ་པ་སྡུག་བསྔལ་གྱི་སྡུག་བསྔལ་ཨིན། ཨ་ནི་སྡུག་བསྔལ་གྱི་སྡུག་བསྔལ་ཨིན། ད་ཨ་ནི་འབདཝ་ད་ཚོར་བ་སྡུག་བསྔལ་སྐྱེ་མི་འདི་སྡུག་བསྔལ་གྱི་སྡུག་བསྔལ་ཨིན་པས། ཨ་ནི་འདི་ང་བཅས་སྡུག་བསྔལ་ཨིན་པ་ག་གིས་ཤེས། ཏེ་སྡུག་བསྔལ་འདི་འདི་སྡུག་བསྔལ་ཨིན་པ་ང་བཅས་ག་ར་གིས་ཧ་གོ་སྟེ་ཡོད། ད་དེ་བཟུམ་སྦེ་ད་ཚོར་བ་སྡུག་བསྔལ་འདི་མེན་པར་ཚོར་བ་བདེ་བ་བཟུམ་ཅིག་དཔེ་འབད་བ་ཅིན་ད་ད་རིས་ང་བཅས་ར་ཆ་ཁྱབ་མི་ཚེ་གི་གནས་སྟངས་འདི་ནང་ལུ་རང་ལུ་ཏེ་གཟུགས་ལུ་ན་ཚ་ཡང་མེད། སེམས་ལུ་ཡང་ཏེ་མ་བདེཝ་ག་ནི་ཡང་མེད། རང་སྡོད་ས་གི་ས་གོ་ག་ཅི་ལོ་མཐུན་རྐྱེན་ཏེ་ཁྱིམ་ཡང་ཡོད། ཏེ་དེ་བཟུམ་སྦེ་ད་རེས་ནངས་པ་འབདན་མཐུན་རྐྱེན་རང་ལུ་ག་རི་ཡང་ཡོད། ཏེ་ཨ་ལུ་ཚུ་ཡང་ག་ར་སྟབས་བདེ་ཏོག་ཏོ་ག་ཅི་འབད་རུང་བདེ་ཏོག་ཏོ་ཡོད་ཟེར་གནམ་མེད་ས་མེད་ང་ཏེ་བདེ་ཏོག་ཏོ་དགའ་ཏོག་ཏོ་ཡོད་སྨ་རེ་ཟེར་ཏེ་ད་ཨ་ནི་ཏེ་མནོ་བསམ་བཏང་སྟེ་ཡོདཔ་མས། ད་ཨ་ནི་འབདཝ་ད་ཨ་ནི་བདེ་བ་མེན་པ་ཏེ་ཨ་ནི་འགྱུར་བའི་སྡུག་བསྔལ་ཟེར། ད་ད་ལྟོ་བདེ་ཏོག་ཏོ་ཡོད་མི་འདི་བདེ་ཏོག་ཏོ་འདི་རྟག་བུ་ན་བུ་སྡོད་ནི་གི་རྩ་ལས་ར་མེན་མས་པ། འདི་ཨིན་ཅི་མིན་ཅི་འགྱུར་འགྱོ་དགོ་པས་པ། ཏེ་འདི་འཁོར་བའི་གི་ཆོས་འབད་ནི་འདི་གིས་འཁོར་བའི་གི་རང་བཞིན་འབད་ནི་འདི་གིས་ཁོ་ཨིན་ཅི་མིན་ཅི་འགྱུར་ཅི་འགྱོ་དགོ་པས་པ། ཏེ་ད་ཨ་ནི་འགྱུར་ཅི་མ་འགྱོ་བར་འདི་བཏུབ་ར་མི་བཏུབ་པ་དངོས་པོའི་གི་གནས་ཚུལ་འདི་ར་ཨ་ནི་སྦེ་ཨིན་པས། ཏེ་ཨ་ནི་འབདཝ་ད་ད་ལྟོ་བདེ་ཏོག་ཏོ་ག་དེ་སྦེ་ཡོད། དཔེ་འབད་བ་ཅིན་ང་བཅས་ར་ད་རིས་གཟུགས་བདེ་ཏོག་ཏོ་ཡོད་ཟེར་སླབ་ས་ཅི་རུང་ཡང་ཅིན་འབད་ནངས་པ་བདེ་ཏོག་ཏོ་མེདཔ་སྦེ་འགྱོ་འོང་། ད་རིས་ང་རྒྱུ་ནོར་ལོངས་སྤྱོད་ཡོད་ཟེར་སླབ་ས་ཅི་རུང་ནངས་པ་གནངས་ཚེ་ང་ལུ་ག་ནི་ཡང་མེདཔ་སྦེ་འགྱོ་ནི་གི་ཉེན་ཁ་ཡོད་པ་ཏེ། ང་ད་ལྟོ་ཐོབ་གོ་ས་ཡོད། གོ་ས་ཨ་ནེམ་ཅིག་དབང་ཚད་ཨ་ནེམ་ཅིག་ཡོད་ཟེར་སླབ་ས་ཅི་རུང་ནམ་ཅིག་གི་ཚེ་ཨ་ནི་ཐོབ་གོ་ས་འདི་ཏེ་མེདཔ་སྦེ་འགྱོ་ནི་ཨིན། ཏེ་འཁོར་བའི་གི་རང་བཞིན་ཨིན་མས་པ། ཁོ་ར་གི། ད་ཨ་ནི་འབདཝ་ད་འགྱུར་བའི་སྡུག་བསྔལ་ཟེར་མི་འདི་ཨ་ནི་སླབ་པས། ཏེ་དེ་འབདཝ་ད་ང་བཅས་སོ་སོ་སྐྱེ་བོ་འདི་ཚུ་གིས་སེམས་ཅན་གྱི་ཏེ་རང་གི་བློ་ཡི་འཛིན་སྟངས་འདི་ག་དེ་སྦེ་འཛིནམ་སྨོ་ཟེར་བ་ཅིན་ཨ་ནི་ང་བདེ་བ་ཨིན་ཟེར། བདེ་ཏོག་ཏོ་ཡོད། ད་གནམ་མེད་ས་མེད་ང་བཅས་ཨ་ནི་བ་དགའཝ་མེད། ད་འབདན་སྐྱིད་ཏོག་ཏོ་ཡོད་ཟེར་མནོ་བསམ་བཏངམ་མས་པ། ཏེ་ནམ་ར་འབད་རུང་ཏེ་དགའ་ཏོག་ཏོ་ཡང་ཅིན་འབདན་བདེ་ཏོག་ཏོ་ག་དེ་སྦེ་སྡོད་རུང་ལོ་ཡང་ཞག་གཅིག་གཉིས་ཅིག་ཡང་ཟླཝ་གཅིག་གཉིས་ཅིག་ཡང་ལོ་གཅིག་གཉིས་ཅིག་ཡང་མི་ཚེ་སྟོད་དང་སྨད་ཟེརཝ་ད་ཡང་མི་ཚེ་སྨད་ལུ་ཏེ་རང་བདེ་བ་ནམ་ཅིག་གི་ཚེ་ཡང་ཅིན་འབདན་རང་ལུ་ན་ཚ་ཅིག་འཁོར་ར་འཁོར། ཡང་ཅིན་འབདན་དེ་ར་མང་ས་ཅིག་རུང་ང་བཅས་ལུ་འཆི་བ་ཟེར་མི་འདི་ཐོན་ར་ཐོན་འོང་། ཨ་ནི་འབདཝ་ད་འགྱུར་བའི་སྡུག་བསྔལ་ཨིན་མས་པ། ཨ་ནི་འགྱུར་བའི་སྡུག་བསྔལ་འདི་ང་བཅས་ཆ་ཁྱབ་ཀྱིས་ཧ་མ་གོ་བར་ཡོད་པས། ཏེ་སངས་རྒྱས་ཀྱིས་ཨ་ནི་ཧ་གོ་སྟེ་སྦེ་སངས་རྒྱས་ཀྱིས་མཁྱེན་ཏེ་སྦེ་ཏེ་ད་སྡུག་བསྔལ་གྱི་བདེན་པ་ཟེར་མི་འདི་སྡུག་བསྔལ་འདི་ང་བཅས་ཆ་ཁྱབ་ཀྱིས་ཧ་གོ་དགོ་ཟེར། ད་ཨ་ནི་འགྱུར་བའི་སྡུག་བསྔལ།